ད་སྤྲིན་དབྱངས་ཟེར་མི་དང་འབྲུག་སྒྲ་ཟེར་མི་འདི་ཅོག་ར་འཐད། ཏེ་ནམ་མཁའ་ལུ་སྤྲིན་འཁྲིགསཔ་ད་ཏེ་འབྲུག་ལྡིར་འོང་། ཏེ་སྤྲིན་མེད་པར་གནམ་སྐམ་པའི་ལུ་འབྲུག་མི་ལྡིར། ལྡིར་བ་ཅིན་ལྟས་ངན་ཨིན་ཟེར་སླབ་ཨིན། ཏེ་ཨ་ནི་སྤྲིན་གྱི་སྒྲ་ཟེར་སླབ་འབྲུག་གི་སྒྲ་ཟེར་སླབ། དོན་དག་ངོ་མ་འདི་ཏེ་ང་བཅས་ལྷོ་ཁ་བཞི་འདི་དཔལ་ལྡན་འབྲུག་པ་ཟེར་བའི་གི་འུར་སྒྲ་གིས་ཁྱབ་ཨིན་ཟེར་བའི་གི་ལོ་རྒྱུས་ཨིན། ད་ཨ་ནཱ་ལུ་གོ་རྒྱུ་ཅིག་ག་ཅི་ཡོད་སྨོ་ཟེར་བ་ཅིན་ད་ད་ཅི་གོང་ལས་ད་གླང་དར་མ་རྒྱལ་བརྒྱུད་ངོ་མ་ངོ་མ་འདི་ལྷ་ལུང་དཔལ་གྱི་རྡོ་རྗེ་གིས་མདའ་རྐྱབ་བཀྲོངས་བཏང་ད་འདུག། ད་ནཱ་ཧོར་གྱི་རྒྱལ་པོ་གིས་ས་སྐྱ་འགྲོ་མགོན་ཆོས་རྒྱལ་འཕགས་པ་ལུ་ཕུལ་ཏེ་འབད་ས་ཅིག་རུང་ཏེ་སྒམ་ཏེ་གནས་མ་ཚུགས་པས། ཨ་ནི་འོག་ལས་ཚུར་གི་ཡང་ལོ་ 100 200 ལས་ཤོར་སོ་འདུག། དེ་ལས་ཏེ་ཨ་ནི་རྒྱལ་ཁབ་འདི་འཛིན་ཚུགས་པར་ལཱ་ཁག་ཡོད་ཡོད་ཟེར། གཅིག་ཕྱོགས་ཀྱི་ཁ་ཐུག་ལས་དབང་འདི་གིས་འབད་ས་ཅིག་རུང་ཏེ་འདི་ནང་སྲིད་ཀྱི་ཆ་རྐྱེན་མི་ཚང་པ་ཏེ་འདི་ལུ་ཡང་སྟབས་མ་བདེཝ་ཡོད་ཡོད་ཟེར། ད་བླ་མ་ངག་དབང་རྣམ་རྒྱལ་ལུ་གཞན་གྱིས་དེ་ལས་ད་སོག་པོ་བཟུམ་ཧོར་བཟུམ་ཏེ་གཞན་གྱིས་ཕུལ་ཕུལཝ་ཡང་མེན་པས། དེ་ལས་ཁོ་ར་གིས་ཏེ་ཐབས་ཤེས་བཏོན་ཏེ་ཕུལཝ་བཟུམ་ཏེ་འབད་འབདཝ་ཡང་མེན་པས། ཏེ་ད་གུ་རུ་རིན་པོ་ཆེ་གི་ལུང་བསྟན་དང་ཏེ་ད་ལྷ་ཡེ་ཤེས་མགོན་པོ་ཏེ་ཨ་ནི་ཚུ་གི་རྒྱབ་སྐྱོར་ལས་བརྟེན་ཏེ་གིས་ཏེ་ང་བཅས་ལྷོ་ཁ་བཞི་འདི་འཇམ་ཏོང་ཏོ་སྦེ་ཏེ་འཇམ་ཏོང་ཏོ་ཟེར་རུང་ཏེ་མ་པ་འོ་བརྒྱལ་གནམ་མེད་ས་མེད་བརྒྱལ་ནུག། ཏེ་ཚར་གཉིས་གསུམ་ཅིག་ར་བྱོག་འགྱོ་ནི་གུ་ཐོན་སོ་འདུག། ཏེ་ཐེངས་དང་པ་བྱོན་ནི་འབདཝ་ད་ཡེ་ཤེས་མགོན་པོ་གིས་ཞལ་གཟིགས་བྱོན་མ་སྟེར། ཐེངས་གཉིས་པ་བྱོན་ནི་འབདཝ་ད་དེ་ལས་ལས་ཀྱི་མགོན་པོ་གིས་བྱོན་མ་སྟེར། མར་ལས་ལོག་བཏང་། ཏེ་རི་སྐུ་མཚམས་ལུ་བཞུགས། མནལ་ལམ་ནང་ན་ལུ་བྱག་གུ་ལས་མར་མཆོང་ས་ས་འབདཝ་ད་ཏེ་དཔལ་ལྡན་ལྷ་མོ་གིས་དེ་ལས་བསྐུལ་མ་འབད། དེ་ལས་ད་ཨ་ནི་སྦེ་ལུང་བསྟན། ཏེ་དེའི་སྐབས་ལུ་ལ་ལུ་གིས་ཏེ་དམག་ལུ་བྱོན་ནུག་ཟེར། ཨ་ནི་ནོར་བ་ཨིན། ངོ་མ་སྦེ་ར་ཕར་དམག་ལུ་ག་ཏེ་བྱོན་ནི་ཡོད། ད་ཅི་གོང་དུ་བཤད་དོ་བཟུམ་སྦེ་དྲག་པོའི་ཕྲིན་ལས་ལུ་མངའ་བརྙེས། ཆོས་སྐྱོང་བྲན་དུ་འཁོལ་ནི་འདི་གིས་ཏེ་ཆོས་སྐྱོང་ཚུ་གི་ཐུགས་ཀྱིས་སྦེ་ཏེ་ཕར་དམག་འཛིང་སུ་བཏབ་ད་ཏེ་ཁོང་ར་གི་ཏེ་མཐོང་སྣང་ལུ་ཏེ་ཨ་ནི་སྦེ་ཏེ་བླ་མ་ངག་དབང་རྣམ་རྒྱལ་ཡང་འདི་ནང་ལུ་ཡོད་དོ་བཟུམ་སྦེ་གི་འདི་ཁོང་གི་མཐོང་སྣང་གིས་མཐོང་པ་མ་གཏོགས་ཏེ་ཁོ་ར་གིས་ཕར་བྱོན་པའི་ལོ་རྒྱུས་འདི་མེན། དེ་ལས་ཏེ་དམག་ཟེར་མི་འདི་ཡང་ད་ཁོང་གིས་ཨ་ནི་སྦེ་འོངམ་ད་འདི་ཕར་བཀག་ནི་གི་ཐབས་ཤེས་ཅིག་མ་གཏོགས་ཏེ་ཆེད་དུ་གི་ཏེ་འཛིང་ནི་གི་ཏེ་དམག་གྲ་སྒྲིག་རྐྱབ་སྟེ་གི་གནམ་མེད་ས་མེད་འབད་འབདཝ་ག་ནི་མིན་འདུག།